འཆི་བ་མི་རྟག་པ་ཨིན་མས། ད་འཆི་བ་མི་རྟག་པ་ཟེར་མི་འདི་ཐོབ་པར་དཀའ་བའི་གི་མི་ལུས་འདི་ང་བཅས་ར་གིས་ཐོབ་འོང་སྟེ་འབད་ས་ཅི་རུང་ཏེ་ཤི་ནི་ཨིནམ་འདི་ང་བཅས་ར་གིས་ཤེས་ར་ཤེས། སྐྱེས་ཚར་ཞིནམ་ལས་ཏེ་ཤི་དགོཔ་ཐད་རི་བ་རི་ཨིན། ཨིན་ས་ཅི་རུང་ནམ་འཆི་ཆ་མེད་འདི་མ་ཤེས་པ་ཅིན་དོན་དག་མེད་ཟེར་ཞུ་ནི། ང་བཅས་ད་ད་རིས་ཤི་འོང་ག་ནངས་པ་ཤི་འོང་ག་ཟླཝ་ཤུལ་མ་ལུ་ཤི་འོང་ག་ལོ་ཤུལ་མ་ལུ་ཤི་འོང་ག་འདི་ངེས་པ་མེད་པ་ཨིན་མས་གོ། ད་ཨ་ནི་ནམ་འཆི་ཆ་མེད་ཟེར་སླབ་ཨིན། ཐམས་ཅད་མི་རྟག་པ་འབད་ནི་འདི་ཕྱི་སྣོད་ཀྱི་འཇིག་རྟེན་འབད་ས་ཅི་རུང་བསྐལ་པ་འཇིག་པའི་གི་གནས་སྐབས་ནང་ཧང་འགྱུར་ར་མི་འོང་། ནང་བཅུད་ཀྱི་སེམས་ཅན་འབད་ས་ཅི་རུང་ཨ་ནི་བཟུམ་ཅིག་སྐྱེས་བུ་དམ་པ་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ལུ་ཡར་མཇལ་ས་ཅི་རུང་ཆ་མཉམ་སྐུ་མྱ་ངན་ལས་འདས་ཏེ་གི་སྦེ་བྱོནམ་ཨིན་མས། ད་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་ཨིན་ས་རུང་སྔོན་བྱོན་གྱི་དེ་ལས་བླ་མ་གོང་མ་ག་དེ་སྦེ་བྱོན་ནུག། སྡེ་སྲིད་རིམ་བྱོན་ག་དེ་སྦེ་བྱོན་ནུག། རང་གི་ཁྱིམ་ནང་བཟུམ་ཅིག་ལུ་ཨིན་ས་ཅི་རུང་དེ་ལས་རང་གི་ཨའི་ཨ་པ་ཨའི་ཨ་པ་གི་ཨའི་ཨ་པ་ལ་སོགས་པ་ག་དེམ་ཅིག་འོང་ནུག། ད་ལྟོ་ཕུད་རྡོག་ཅིག་ར་མིན་ནུག། ང་བཅས་ར་དེ་ལས་རིམ་པ་བཞིན་དུ་རྫོགས་ཏེ་གི་སྦེ། ཏེ་རྫ་དཔལ་སྤྲུལ་རིན་པོ་ཆེ་གསུང་དོ་བཟུམ་ཨིན། ད་ལྟོ་ང་བཅས་ར་འཇིག་རྟེན་གྱི་ཁམས་ནང་མི་ལེ་ཤ་ཅིག་ཡོད་དོ་བཟུམ་སྦེ་མཐོང་ས་ཅི་རུང་ལོ་བརྒྱ་གཅིག་གི་རྒྱབ་ལས་བལྟ་བ་ཅིན་ཨ་ནི་ཚུ་ཕུད་རྡོག་ཅིག་ར་ཧང་འགྱུར་མི་འོང་ཟེར་མས། དེ་ལས་ད་ཨ་ནི་འབདཝ་ད་ཐམས་ཅད་མི་རྟག་པའི་རང་བཞིན་ཅན། མི་རྟག་པའི་གི་ནང་ལས་དེ་ལས་ང་བཅས་ར་ཆ་ཁྱབ་ནམ་འཆི་ཆ་མེད་ཀྱི་རང་བཞིན་ཅན། འཆི་བ་འདི་ད་ལྟོ་ད་ལྟོ་ག་དེམ་ཅིག་ཁར་ང་བཅས་རའི་སྦོ་ལོགས་ཁར་ཕར་མཐོང་ས་ཅི་རུང་ང་བཅས་ར་གིས་མི་ཤེས་མེན་ན། དེ་ལས་ང་བཅས་ར་དཔེར་ན་ད་ད་རེས་ནངས་པ་བཟུམ་ཅིག་འབད་ས་ཅི་རུང་སྣུམ་འཁོར་ཅིག་ནང་འཛུལ་འགྱོ་བའི་ཁ་ཐུག་ལུ་ཨའོ་ང་ཨ་ནེམ་ཅིག་ཁར་དོན་དག་བཅད་པར་འགྱོ་ནི་ཨིན་མནོ་སྟེ་གི་སྦེ་མནོ་བསམ་བཏང་སྟེ་གི་སྦེ་དེ་ལས་ད་རང་གི་དོན་དག་འདི་བཅད་ནི་གི་ཆེད་དུ་ལུ་ཚ་གྱང་ལང་འགྱོ། དེ་ཅིག་བར་ན་ཐུག་རྐྱེན་འདི་ཤོར་འགྱོ་བའི་སྒང་ལས་ཏེ་ཡུདཔ་ཐེངས་ཅིག་པོ་དོན་དག་གཞན་བཅད་ནི་འདི་ཕར་བཞག། ཏེ་རང་གི་མི་ཚེ་འདི་དེ་ལས་ཨ་ནི་ནང་ལུ་དོན་མེད་སྦེ་ཟད་དེ་གི་སྦེ་འགྱོཝ་ཨིན་མས། ད་ཨ་ནི་འབདཝ་ད་ད་ལྟོ་ད་ལྟོ་ཕར་མཐོང་ས་ཅི་རུང་ང་བཅས་ར་གིས་མ་ཤེསཔ་ཅིག། ད་ཨ་ནི་འབདཝ་ལུ་བརྟེན་ཏེ་གི་སྦེ་འཆི་ཁ་ལུ་ཕན་པའི་གི་དམ་པའི་ཆོས། རང་གཞན་ཐམས་ཅད་ལུ་ཕན་པའི་གི་དམ་པའི་ཆོས་འདི་ཏེ་ཕར་ལོག་ཤུལ་མ་ཤུལ་མ་སྦེ་ཕུལ་མ་བཞག་པར་ཞིན་ན་ཏེ་ང་བཅས་ར་གིས་སེམས་ལུ་དྲནམ་ཅིག་སྒྲུབ་ཚུགསཔ་ཅིག། སེམས་ལུ་དྲནམ་ཅིག་སྒྲུབ་ཚུགསཔ་ཅིག། ཏེ་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ། ལཱ་ག་ཅི་འབད་ས་ཅི་རུང་དགྲ་དང་གཉེན་ག་ཅི་ལུ་ཨིན་ས་ཅི་རུང་འཆི་བ་མི་རྟག་པ་འདི་སྒོམ་འོང་པ་ཅིན་ང་བཅས་ཀྱི་དགྲ་གཉེན་གྱི་ཁྱད་པར་འདི་གིས་དེ་ལས་སེམས་ཀྱི་ཆགས་སྡང་དེ་ཕར་ཞི་འགྱོ་ཚུགསཔ་ཨིན་ཟེར་ཞུ་ནི། དགྲ་ཅིག་འབད་དེ་གི་སྦེ་རང་ལུ་གནོད་པ་བཀལ་ཕུང་ཚུལ་བཀྲ་མ་ཤིསཔ་ག་དེམ་ཅིག་འབད་མཐོང་སྟེ་གི་སྦེ་སེམས་ལུ་གནམ་མེད་ས་མེད་ཀྱི་ཁོང་ཁྲོ་ལ་ཙིགཔ་ཟ་སྡོད་སྡོདཔ་ཅིག་ཨིན། དེ་ར་འབད་ས་ཅི་རུང་ཏེ་འཆི་བ་མི་རྟག་པ་འདི་སེམས་ལུ་དྲནམ་ཅིག་ཨའི་དང་དང་ད་ཁྱད་མེད་ཁྱད་མིན་འདུག། ཡང་ཅིན་དེ་ལས་ད་ལྟོ་ར་ཞག་གཅིག་དང་གཉིས་ཟླཝ་གཅིག་དང་གཉིས་ལོ་གཅིག་དང་གཉིས་ཀྱི་རྒྱབ་ལས་ཁོ་ཡང་མི་འོང་། ཡང་ན་ང་ར་ཡང་མི་འོང་། ད་ལྟོ་ང་བཅས་གཉིས་ཀྱི་སྦུག་བཙུགས་བསགས་བསགས་པའི་གི་སྡིག་པ་འདི་གིས་ཁོ་ལུ་ཡང་ཕོག་ང་ལུ་ཡང་ཕོག། གཉིས་ཆ་ལུ་ར་ད་ཆགས་སྡང་གི་སྒོ་ནས་ཏེ་སྡིག་པ་བསགས་བསགས་པའི་གི་ཏེ་དེ་ལས་རྣམ་སྨིན་འདི་ང་བཅས་ར་གཉིས་ཆ་གིས་ར་མྱོང་དགོ་པས། ད་དེ་བ་འདི་དང་མེད་ཁྱད་མིན་ནུག། ང་ཕམ་ཁ་ལེན་སྡོད་ནི་མནོ་མི་འདི་ཆ་མཉམ་གཙོ་བོ་འཆི་བ་མི་རྟག་པ་འདི་སྒོམ་པ་ལུ་བརྟེན་ཏེ་གི་སྦེ་འོང་དགོ་ཟེར་ཞུ་ནི། དེ་བཟུམ་སྦེ་དམ་པའི་ཆོས་ལུ་བསྐུལ་མ་དེ་ལས་ང་བཅས་ར་ཆ་ཁྱབ་ལོག་ཤུལ་མ་སྦེ་རྩ་ལས་ར་ཕུལ་བཞག་ལོང་མེད་པར་ད་ལྟོ་སེམས་ལུ་དྲནམ་ཅིག་སྒྲུབ། སེམས་ལུ་དྲནམ་ཅིག་སྒྲུབ་འོང་ནི་འདི་ཆ་མཉམ་འཆི་བ་མི་རྟག་པ་སྒོམ་པ་ལུ་བརྟེན་ཏེ་གི་སྦེ་འབྱུང་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དེ་ལས་ང་བཅས་ར་དལ་འབྱོར་གྱི་མི་ལུས་ཐོབ་པར་དཀའ་བ་འདི་ཐོབ་འོང་ས་ཅི་རུང་ཡུན་དུ་མི་གནས་པ་འཆི་བའི་རང་བཞིན། ཤི་འགྱོཝ་ད་ལུ་དེ་ལས་ང་བཅས་ར་ཆ་ཁྱབ་ལ་ལུ་ཅིག་གིས་དེ་ལས་ང་བཅས་ར་ཧེ་མ་འབྲུག་རྒྱལ་ཁབ་ནང་སླབ་སྲོལ་འདུག། གཡག་ཤི་འགྱོ་བ་ཤི་འགྱོ་བ་ཤི་གཡག་ལུ་སྐྱེས་ཟེར། ཨ་ནི་བཟུམ་མའི་གི་ལོ་རྒྱུས་སླབ་ནི་འདུག། ཏེ་ང་བཅས་ར་ལ་ལུ་ཅིག་གི་སེམས་ལུ་མི་འདི་ཤི་མི་ལུ་སྐྱེ་ནི་ཡོད། དུད་འགྲོ་འདི་ཤི་དུད་འགྲོ་ལུ་སྐྱེ་ནི་ཡོདཔ་བཟུམ་སྦེ་མནོ་བསམ་བཏང་མི་ཐོན་འོང་། དེ་སྦེ་རྩ་ལས་ར་མེན་ཟེར་ཞུ་ནི། ད་དེ་སྦེ་འགྱོ་ནི་ཡོད་པ་ཅིན་འདི་གནམ་མེད་ས་མེད་དབང་ཅན་མས་ཟེར་སླབ་ནི། དེ་ལས་ང་བཅས་མི་འདི་གིས་དུད་འགྲོ་སེམས་ཅན་འདི་བསད་ཟ་ནི་མས། ཡར་ད་ས་ཐོབ་པའི་གི་རིགས་འདི། ཏེ་ཁོང་ཆ་ཁྱབ་ནམ་ར་འབད་རུང་རོགས་ཀྱི་ལག་པ་ལུ་ཤི། ཏེ་རོགས་ཀྱི་བཞེས་སྒོ་སྦེ་འགྱོ་དགོ། ཏེ་ང་བཅས་དབང་ཆེ་མི་འདི་ཚུ་ནམ་ར་འབད་རུང་ཁོང་བསད་ང་བཅས་ཟ་ཆོགཔ་ཨ་ནི་བཟུམ་སྦེ་སྡོད་ནི་མས། ད་ལས་འབྲས་ཟེར་མི་འདི་དེ་སྦེ་རྩ་ལས་མེན་ཟེར་སླབ་ནི། ད་དེ་ལས་ང་བཅས་ར་ལས་བཟང་ངན་ལུ་བརྟེན་པའི་གི་འབྲས་བུ་འདི་སོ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 ་སྨིན་འོང་དགོ། ད་ཨ་ནི་བཟུམ་འབདཝ་ད་བསམ་པ་བཟང་པོས་ཀུན་ནས་བསླངས་པའི་གི་ལས་བཟང་པོ་ཅིག་བྱས་པ་ལུ་བརྟེན་ཏེ་གི་སྦེ་འབྲས་བུ་བདེ་བ། བསམ་པ་ངན་པ་གིས་ཀུན་ནས་བསླངས་ཏེ་གི་སྦེ་ལས་ངན་པ་ཅིག་བསགས་པ་ལུ་བརྟེན་ཏེ་གི་སྦེ་དེའི་འབྲས་བུ་སྡུག་བསྔལ་དེ་ཉིད་ནི་ད་སངས་རྒྱས་ཀྱིས་ཕར་བསྒྱུར་མི་ཚུགས་ཟེར་ཞུ་ནི། དབང་ཆེ་བ་གིས་བསྒྱུར་མི་ཚུགས། རྒྱུ་ཡོད་པ་གིས་བསྒྱུར་མི་ཚུགས། མི་ཉམ་ཆུང་ཁ་མེད་དབང་མེད་ཀྱིས་གསོལཝ་བཏབ་སྟེ་གི་སྦེ་བསྒྱུར་མི་ཚུགས། ད་ཨ་ནི་འབདཝ་ད་ལས་རྒྱུ་འབྲས་ཟེར་མི་འདི་ནང་ལྷོད་པའི་སྒང་ལས་ཁབ་ཀྱི་རྩེ་བཟུམ་ཅིག་ར་ཕར་ཤུད་ཚུར་ཤུད་རྩ་ལས་ར་འགྱོ་ས་མེད་མི་འདི་ལས་འབྲས་འདི་ཨིན། ལས་འབྲས་འདི་ཨ་ནེམ་ཅིག་ཡོད་པ་ལུ་བརྟེན་ཏེ་གི་སྦེ་ང་བཅས་ར་སེམས་ཅན་ཐམས་ཅད་ཏེ་དེ་ལས་བདེ་བ་སྒྲུབ་ནི་གི་ཐབས་འདི་འབདཝ་ད་ལུ་བདེ་བ་ཐོབ། ད་དེ་ལས་སྡུག་བསྔལ་འབྱུང་ནི་གི་ལཱ་འདི་འབདཝ་ད་ལུ་སྡུག་བསྔལ་འབྱུང་མི་འདི་ཨ་ནི་ཨིན། ཏེ་ལས་འབྲས་འདི་འཆུག་ཡར་སོང་པ་ཅིན་འདི་ང་བཅས་ལས་རྒྱུ་འབྲས་ལུ་སྤང་བླང་འབད་ས་ལས་ར་དོན་དག་མེད་ཟེར་ཞུ་ནི། སྡིག་པ་བསགས་པ་ལུ་བརྟེན་བདེ་བ་ཐོབ་ནི་དང་ཏེ་དགེ་བ་སྒྲུབ་པ་ལུ་བརྟེན་སྡུག་བསྔལ་མྱོང་ནི་ཟེར་མི་འདི་རྩ་ལས་ར་མི་སྲིད། ད་ཨ་ནི་བཟུམ་ཅིག་འབདཝ་ད་ཐོབ་པར་དཀའ་བའི་མི་ལུས་འདི་འཆི་བ་མི་རྟག་པ་ཨིན། འཆི་བ་མི་རྟག་པ་འདི་གིས་ཤི་འགྱོ་བའི་གི་གནས་སྐབས་ནང་རང་གིས་ད་ལྟོ་དལ་འབྱོར་སྙིང་པོ་ལེན་པའི་གི་ལས་དགེ་བ་ཅིག་སྒྲུབ་སྒྲུབ་ཡོད་པ་ཅིན་དེ་གིས་བདེ་བ་ཐོབ་ནི་དང་། དལ་འབྱོར་ཆུད་ཟོས་སུ་གཏོང་ནི་གི་སྡིག་པ་བསགས་བསགསཔ་ཅིག་ཡོད་པ་ཅིན་ཏེ་དེ་གི་སྡུག་བསྔལ་མྱོང་འགྱོ་ནི་ཨིནམ་འདི་ང་བཅས་ར་གི་སེམས་ལུ་ལེགས་ཤོམ་སྦེ་ར་ཤེས་དགོ། ང་བཅས་གཙོ་བོ་ལས་རྒྱུ་འབྲས་ལུ་ཡིད་ཆེས་ཅིག་སྐྱེ་མ་ཚུགས་པ་ཅིན་ལས་འབྲས་ལུ་ཡིད་ཆེས་སྐྱེ་མ་ཚུགས་པའི་གི་དེ་ལས་ཁོ་བླ་མ་ཨིན་རུང་འདྲ་དཔོན་པོ་ཨིན་རུང་འདྲ་ད་བླ་མ་སྦེ་གནམ་མེད་ས་མེད་ཀྱི་མཚན་གྱི་སྙན་གྲགས་འཁོར་གདུལ་བྱ་སློབ་མ་རྒྱུ་ནོར་ལོངས་སྤྱོད་ག་དེམ་ཅིག་ཡོད་དེ་འབད་ས་ཅི་རུང་ཁོ་གི་འཁོར་སློབ་དང་རྒྱུ་ནོར་ལོངས་སྤྱོད་མཚན་སྙན་གྲགས་འདི་གིས་ཁོ་ཁོ་ར་གི་ལས་འབྲས་འདི་ཁྱད་དུ་བསད་དེ་ཡོད་པ་ཅིན་དེ་ལུ་ཆུང་ཀུ་ཅིག་ར་ཕན་མི་ཐོགས་ཟེར་ཞུ་ནི། ད་ཨ་ནི་བཟུམ་འབདཝ་ད་ཨོ་རྒྱན་གུ་རུ་རིན་པོ་ཆེ་ནི་རྫོགས་པ་ཆེན་པོ་འདི་ལྟ་བ་ནམ་མཁའ་བ་མཐོ། ལས་རྒྱུ་འབྲས་བབ་ཆུ་བ་ཞིབ། ལྟ་བ་གཙོ་ཆེ་བའི་ཕྱོགས་སུ་ལུ་སྤྱོད་པ་ཤོར་མ་སོང་ཟེར། སྤྱོད་པ་གཙོ་ཆེ་བའི་ཕྱོགས་སུ་ལུ་ལྟ་བ་འདི་ཤོར་མ་སོང་ཟེར་གསུངམ་ཨིན་མས། ཏེ་ཨོ་རྒྱན་རིན་པོ་ཆེ་ཁོ་ར་གིས་ལས་འབྲས་བབ་ཆུ་ལྟ་བུ་ལས་ར་འགོ་བཟུང་སྟེ་གི་སྦེ་དེ་སྦེ་བརྩིཝ་ཨིན་མས། དཔེ་ཅིག་བཞག་པ་ཅིན་ཨོ་རྒྱན་རིན་པོ་ཆེ་ད་དེ་ལས་བོད་ལུ་བཞུགས་པའི་གནས་སྐབས་ནང་ལུ་ཏེ་དེ་ལས་རྒྱལ་པོ་ཁྲི་སྲོང་ལྡེ་བཙན་གྱི་སྲས་མོ་ད་དེ་ལས་ལྷ་ལྕམ་པདྨ་གསལ་ལ་ལུ་ཅིག་ནང་ལས་དགུང་ལོ་9་སྦེ་བཤདཔ་མས། ལ་ལུ་ཅིག་ནང་ལས་17་སྦེ་བཤདཔ་མས། དེ་གཤགས་ཏེ་གི་སྦེ་དེ་ལས་ད་ཨོ་རྒྱན་རིན་པོ་ཆེ་ཕར་རི་ཁྲོད་ཅིག་ནང་ལུ་བཞུགས་པའི་གི་སྐུ་མདུན་ལུ་ད་རྒྱལ་པོ་ཁྲི་སྲོང་ལྡེ་བཙན་ཁོ་ར་གིས་ཕར་ཨོ་རྒྱན་རིན་པོ་ཆེའི་སྐུ་མདུན་ལུ་འབག་སོང་། ད་ངེའི་སྲས་མོ་འདི་གཅིག་ལས་ཅན་བསོད་ནམས་ཆེ་དྲགས་ཅིག་ཨིན་མས། གཅིག་ལས་ཅན་བསོད་ནམས་དམན་དྲགས་ཅིག་ཨིན་མས། བསོད་ནམས་ཆེ་བའི་དབང་དུ་བཏང་བ་ཅིན་ང་རྒྱལ་པོ་ཁྲི་སྲོང་ལྡེ་བཙན་ལྟ་བུའི་གི་བུ་མོ་ལུ་སྐྱེས། ཨོ་རྒྱན་རིན་པོ་ཆེ་སངས་རྒྱས་གཉིས་པ་ཁྱོད་ལྟ་བུའི་གི་ཞལ་མཇལ་གདམས་ངག་ཐོབ་སྐལ་བ་ཡང་ལྡན་མས། བསོད་ནམས་དམན་པའི་དབང་དུ་བཏང་བ་ཅིན་མོ་ཚེ་ཐུང་སོ་ཡི། མོ་ག་ཅི་བཟུམ་ཅིག་ཨིན་ན་ཟེར་གསུངམ་ད་ཨོ་རྒྱན་རིན་པོ་ཆེ་ལྷ་ལྕམ་གྱི་ཏེ་དེ་ལས་སྐྱེ་རྒྱུད་བཤདཔ་ཨིན་མས། ད་མོ་ལས་དག་པ་དང་མ་དག་པ་གཉིས་ག་ནི་ཡང་མེན། ལན་ཆགས་ཀྱིས་སྦེ་ཁྱོད་བུ་རྒྱུད་ལུ་སྐྱེ་དགོཔ་ཨིན་ཟེར། ད་རྒྱལ་པོ་ཁྱོད་དང་བདག་པདྨ་འབྱུང་གནས་མཁན་པོ་བོ་དྷི་ས་ཏྭ་གསུམ་ཏེ་དེ་ལས་བལ་ཡུལ་མཆོད་རྟེན་བྱ་རོག་ཁ་ཤོར་བཞེངས་པའི་གི་སྐབས་ལུ་བྱ་རྫི་མའི་གི་བུ་ལུ་སྐྱེས་ཏེ་གི་སྦེ་མཆོད་རྟེན་བྱ་རོག་ཁ་ཤོར་བཞེངས་པའི་གི་སྐབས་ལུ་ཏེ་དེ་ལས་རྒྱལ་པོ་གི་སྐུ་གཟུགས་ལུ་ཨ་ནི་སྦྱངམ་ཅིག་གིས་སོ་བཏབ་འོངམ་ད་ཏེ་མ་གཞི་ཆེད་དུ་གིས་བསད་བསདཔ་འདི་མེན་མས། ཏེ་ནཱ་ཟུག་ཅིག་རྐྱབ་ད་དཔྱད་ར་མེད་པར་ཕྱག་གིས་ཨ་ནི་སྦེ་འབདཝ་ད་སྦྱངམ་འདི་བསད་བཏང་དཔ་ཨིན་མས། ཏེ་ཨ་ནི་སྦྱངམ་འདི་བསད་བཏང་ད་སྦེ་ཏེ་རྒྱལཔོ་ཁོ་ར་གིས་ཡ་ད་འབདན་ད་ང་སྦྱངམ་འདི་བསད་ནི་སྨ་རེ་མནོ་སྟེ་ག་རྒྱལཔོ་མེན་མས། ཏེ་ད་བྱ་རྫི་མའི་གི་བུ་ཨིན་མས། ད་སྨོན་ལམ་ཅིག་བཏབ། ཨ་ནི་འབདཝ་ད་ད་ཨ་ནི་ལུ་བརྟེན་ཏེ་གི་སྦེ་ཨ་ནི་གི་ལན་ཆགས་ཀྱི་བུ་རྒྱུད་སྦེ་ད་ལྟོ་ཨ་ནི་གི་ལན་ཆགས་ཀྱིས་སྦེ་ཁོ་དེ་གི་སྦེ་ཁྱོད་ཀྱི་བུ་རྒྱུད་ལུ་སྐྱེ་བར་འོངམ་ཨིན་ཟེར་གསུངམ་མས། ད་ཨ་ནི་འབདཝ་ད་རྒྱལ་པོ་ཁྲི་སྲོང་ལྡེ་བཙན་རྗེ་བཙུན་འཇམ་དཔལ་དབྱངས་སྐུ་དངོས་ལྟ་བུ་ལུ་ཏེ་དེ་ལས་ང་བཅས་ར་ལན་ཆགས་ཀྱི་བུ་རྒྱུད་ཨ་ནི་བཟུམ་སྦེ་འཁོར་ནི་འདུག། ད་ཨ་ནི་བཟུམ་ལས་འབྲས་ཟེར་མི་འདི་ཁར་ལྷོད་པའི་སྒང་ལས་ཏེ་ཕར་ཤུལ་ཚུར་ཤུལ་ཟེར་མི་འདི་རྩ་ལས་ར་མེད། ཆུ་ཕོརཔ་གང་བ་ར་མ་འཐུང་ས་ཅིག་རུང་དེ་གི་ལན་འདི་འཇལ་ར་འཇལ་དགོ། ཏེ་དེ་འབད་ནི་འདི་གིས་ང་བཅས་ར་ལས་རྒྱུ་འབྲས་འདི་ལུ་བསམ་བློ་གཏང་དགོཔ་འདི་གནམ་མེད་ས་མེད་ཀྱི་གལ་ཆེ།